ཏེ་ཚིག་11ལུ་ནི་11གི་མི་ཟས་སྦྱིན་གྱིས་མཆོད་ཚེ། སྟོན་པ་སེང་གེའི་ཁྲི་ལ་བཞུགས་བཞིན་དུ། སྐུ་ནི་མི་སྣང་འོད་ཀྱི་ཕུང་པོར་གྱུར། གསུང་གི་མཆོད་རྟེན་མཛད་ལ་ཕྱག་འཚལ་ལོ་ཟེར། ཏེ་ཟླཝ་དང་པའི་ཚེས་11གི་ཚེ་སྦྱིན་བདག་འདི་བཟུམ་ཅིག་འབད་བ་ཅིན་ཁྱིམ་བདག་མགོན་མེད་ཟས་སྦྱིན་འདི་ཨིན་ཟེར། ཏེ་ཁྱིམ་བདག་མགོན་མེད་ཟས་སྦྱིན་གྱིས་མཆོད་པའི་ཡོ་བྱད་ཚུ་བཤམས་སངས་རྒྱས་གདན་འདྲེན་ཞུ་སྦེ་འབདཝ་ད་བཅོམ་ལྡན་འདས་ཀྱིས་དེའི་ཉིན་པ་གི་ཆོ་འཕྲུལ་འདི་ག་ཅི་སྟོནམ་སྨོ་ཟེར་བ་ཅིན་སངས་རྒྱས་ཁོ་ར་བྱམས་པའི་ཏིང་ངེ་འཛིན་གྱི་ཐོག་ལས་འབད་ཞིནམ་ལས་གསེར་གྱི་མདོག་ལྟ་བུའི་གི་སེང་ཆེན་གྱི་ཁྲི་ལུ་སངས་རྒྱས་ཀྱི་སྐུ་འདི་མི་གཡོ་བར་བཞུགས་བཞིན་དུ་སངས་རྒྱས་ཀྱི་སྐུ་འདི་མི་སྣང་བར་ག་གིས་མཇལ་མ་ཚུགསཔ་སྦེ་ཡལ་སོང་། དེ་ལས་འོད་ཟེར་ཆེན་པོ་བཀྱེ་སྟེ་སྦེ་འོད་མ་ཁེ་དེ་ཅིག་འཕྲོ་ཞིནམ་ལས་ཏེ་ཤིན་ཏུ་འཇམ་པའི་གསུང་གིས་དམ་པའི་ཆོས་རྣམ་པར་ཕྱེ་སྟེ་སྦེ་བསྟན། འཁོར་མང་པོ་དེ་དག་གིས་སངས་རྒྱས་ཀྱི་སྐུ་མ་མཇལ་གསུང་ཐོས་སྦེ་སྦེ་ཏེ་ལ་ལ་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད། ཕྱིར་མི་ལྡོག་པའི་ས་ལ་གནས། འབྲས་བུ་ཐོབ་པ། ལྷ་དང་མིར་སྐྱེས་པའི་བསོད་ནམས་བསྐྱེད་པ་ཡང་གྲངས་མེད་པ་ཅིག་དེ་སྦེ་བྱུང་ཡི་ཟེར།